སྐུ་གཟུགས་བཟང་པོ་ལགས། Welcome to my channel ལགས། ད་ནཱ་བུ་ལུ་ལགས་ད་རིས་དུས་རིང་གི་རྒྱབ་ལས་ལགས། ད་ནཱ་བུ་ལུ་ཨཔ་ཌེཊ་ཐུང་ཀུ་ཅིག་ཕུལ་གེ་ཞུ་ནི་ལགས། ད་ད་རིས་སྐབས་ཅིག་ང་བཅས་ཀྱི་པའི་ནེཊ་ཝརཀ་ནང་ལུ་འདྲཝ་མ་འདྲཝ་ཨཔ་ཌེཊ་ག་ཅི་ར་འོང་དེ་ག། སོ་ཨིན་ཊ་རེསི་ཊིང་ནིའུསི་ག་ཅི་ར་འདུག་ག། སོ་ཨ་ནི་སྐོར་ལས་ནཱ་བུ་ལུ་ཤེར་འབད་གེ་ཞུ་དོ་ལགས། སོ་ཕརསཊ་ལི་ལགས་ད་མ་པ་ང་བཅས་ཀྱི་ཕརསཊ་ལི་ག་ཅི་ཨིན་པ་ཅིན་སྨོ་ལགས། ཨ་ནི་ཧེ་ཀ་ཐོན་འདི་ཁོང་གིས་འགོ་བཙུགས་ཡི་པ་ལགས། སོ་ཝནསི་ཨ་ནི་ཧེ་ཀ་ཐོན་འདི་སི་ཊཱཊ་འབད་སྦེ་ཏེ་འགོ་བཙུགས་སྦེ་ད་ཨ་ནི་འདི་SDK རི་ལེ་ཊེཌ་ཁོང་གིས་ཧེ་ཀ་ཐོན་ཅིག་ཨོར་ག་ནའིཛ་འབད་ཡི། སོ་ཨ་ནི་འདི་སི་ཊེན་ཕོརཌ་ཡུ་ནི་ཝར་སི་ཊི་ཏེ་ཁོང་ཡུ་ནི་ཝར་སི་ཊི་གསུམ་དེ་ཅིག་ནང་ཁོང་གིས་སི་པོན་སར་འབད་སྦེ་ད་ཨ་ནི་འདི་ག་ར་ལེགས་ཤོམ་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་འདི་གིས་མ་ཚད་ལགས་ད་བའི་ནེནསི་གི་སྨོ་ལགས་སི་མཱཊ་BSC ནིའུསི་སླབ་མི་འདི་གནམ་མེད་ས་མེད་འདི་ནིའུསི་ནང་ད་གནམ་མེད་ས་མེད་རོ་ཝེལ་ནོན་ཅེ་ནེལ་ཅིག་མས་ལགས། ཨ་ནི་བའི་ནེནསི་གི་མས་ལགས། སོ་ཨ་ནི་སྦེ་རོ་བའི་ནེནསི་གི་ནིའུསི་ནང་ལུ་ཡང་ང་བཅས་ཀྱི་པའི་ནེཊ་ཝརཀ་གི་སྐོར་ལས་སོ་ཨ་ནི་སྦེ་ཨཔ་ཌེཊ་ཅིག་འདུག་ཞུ་ནི། སོ་ནཱ་བུ་ཨ་ནི་སྦེ་གཟིགས་ཚུགས་ཞུ་ནི་ལགས། སོ་ཨ་ནི་སྦེ་འབདཝ་ལས་ད་ཉིནམ་གཅིག་བ་ཉིནམ་གཅིག་ང་བཅས་ཀྱི་པའི་ནེཊ་ཝརཀ་འདི་གནམ་མེད་ས་མེད་ཨ་ནི་ཀོ་མིའུ་ནི་ཊི་གོ་རོ་འགྱོ་བ་ལུ་ད་གནམ་མེད་ས་མེད་ཨེགསི་པོསི་འགྱོ་བ་ལུ་གནམ་མེད་ས་མེད་པོཔུ་ལར་འགྱོ་དེས་ཞུ་ནི་ལགས། ཏེ་གསུམ་པ་འབདཝ་ད་ལུ་ལགས་ད་ད་རིས་སྐབས་ཅིག་ཊེན་ཌིང་ག་ཅི་འགྱོ་དེས་སླབ་པ་ཅིན་ལགས། ད་སི་ཊེན་ཕོརཌ་ཡུ་ནི་ཝར་སི་ཊི་ནང་ལུ་ད་ཨ་ནི་ཀ་རི་ཡར་སི་ཊེ་ཊི་ཇི་ཝརཀ་ཤོབ་ཅིག་ད་ཨོར་ག་ནའིཛ་འབད་ནི་མས་ལགས། སོ་ཨ་ནཱ་ལུ་འདི་ང་བཅས་ཀྱི་པའི་ནེཊ་ཝརཀ་གི་ཀོར་ཊིམ་གྱི་མེན་ཨ་ནི་ཀོར་ཊིམ་འདི་ཨིན་ཊར་བིའུ་འབད་ནི་མས་ལགས། ཨ་ནཱ་ལུ་འདི་ད་མེན་ཐིང་ར་ག་ཅི་འབད་ནི་ལགས་ཅིན་ཁོང་གི་ཀ་རི་ཡར་རི་ལེ་ཊེཌ་ག་དེ་སྦེ་སི་ཊཱཊ་འབད་ག་ཇར་ནི་ཁོང་གི་ལའིཕ་ལགས་ཧེ་མ་ག་ཅི་ནང་ལས་སི་ཊཱཊ་འབད་ག། སོ་ག་ཅི་སྦེ་ཨ་ནཱ་ལུ་ཨིན་ཊ་རེསཊ་སྐྱེས་ག་པའི་ནེཊ་ཝརཀ་ནང་ལུ། སོ་ཨ་ནི་སྐོར་ལས་ཁོང་གིས་རོ་མ་བཏུབ་བཏུབ་སྦེ་ད་ཇོབ་སླབ་རུང་བཏུབ་སྨོ་ལགས། ད་ཀ་རི་ཡར་གྱི་ཨོ་པོར་ཅུ་ནི་ཊིསི་ད་ཨ་བཟུམ་བོལོཀ་ཅེན་ནང་ལས་ཕར་ག་བཟུམ་ཡོད་ག། སོ་ད་པའི་ནང་ཇོའིན་འབད་བ་ཅིན་ཏེ་པའི་ནེཊ་ཝརཀ་ནང་ལུ་ད་ཨོ་པོར་ཅུ་ནི་ཊི་ག་བཟུམ་ཡོད་ག། སོ་ཨ་ནི་སྐོར་ལས་ཤེར་འབད་སྦེ་དེ་ལས་ཨ་ནཱ་ལས་རྣམ་པ་སྣ་ཚོགས་ལགས་ད་ཁོང་གི་སི་ཊེན་ཕོརཌ་ཡུ་ནི་ཝར་སི་ཊི་སྨོ་ལགས་ད་ཝེལ་ནོན་སི་ཊུ་ཌེནཊ་འདི་ཚུ་སྨོ་ལགས་གྲེཌ་ཨེ་པ་ལཱསི་གི་སི་ཊུ་ཌེནཊ་འདི་ཚུ་ག་ར་ཁོང་གིས་རི་ཀུཊ་འབད་ནི་གི་འཆར་གཞི་ཨིན་མས་ཞུ་ནི་ལགས། ཏེ་ཨ་བཟུམ་སྦེ་འབད་བའི་སྒང་ལས་ཏེ་ང་བཅས་ཀྱི་པའི་ནེཊ་ཝརཀ་གི་one day or another day ད་མ་པ་ལས་ཏེ་ཤའིན་འགྱོ་འོང་མ་ཚད་ཏེ་ལེགས་ཤོམ་སྦེ་འགྱོ་འོང་ཞུ་ནི་ཨིན་ལགས། སོ་ནཱ་བུ་གནམ་མེད་ས་མེད་ཚ་གྱང་འབག་དགོཔ་མེད་ཟེར་ཞུ་ནི་ཨིན་ལགས། ད་KYC ཡང་ད་KYC གི་ཨ་ནི་ད་རེས་སྐབས་ཅིག་གནམ་མེད་ས་མེད་རུ་མརསི་འགྱོ་དེས་ལགས། ད་ཁོང་གིས་ཨ་ནི་པའི་ནེཊ་ཝརཀ་གི་བེཀ་ཨེནཌ་ནང་ལུ་གནམ་མེད་ས་མེད་ཌིབ་ཌིབ་འབད་སྦེ་སྨོ་ལགས། ད་KYC ཡང་ད་ཨ་ནི་མཱསི་KYC སྦེ་ད་ཁོང་གིས་ཨོ་པཱན་འབད་ནི་གི་འཆར་གཞི་འདུག་ཟེར་ཞུ་ནི་ཨིན་ལགས། སོ་ནཱ་བུ་ཨ་ནི་སྦེ་ཚ་གྱང་འབག་དགོཔ་མིན་འདུག་ཟེར་ཞུ་ནི་ཨིན་ལགས། སོ་ནཱ་བུ་གིས་ཚ་གྱང་སླབ་རུང་ད་ཊའིམ་ཊུ་ཊའིམ་ལུ་མའི་ནིང་འབད་ནི་འདི་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་ནཱ་བུ་གིས་བི་ཌིའོ་འདི་ལེགས་ཤོམ་འདུག་སླབ་པ་ཅིན་ཤེར་འབད་གནང་ལའིཀ་འབད་གནང་ཞུ་དོ་ལགས།